ཕྱི་ནང་ཤེས་བྱའི་འཛིན་མ་མ་ལུས་པར། མི་བརྗེད་གཟུངས་ཀྱི་འཁོར་ལོ་ལས་བསྒྱུར་བའི། ཕས་རྒོལ་དགེ་བའི་ཕྱོགས་ལས་རྣམ་རྒྱལ་བའི། པཎ་ཆེན་ནཱ་རོ་ལྟ་བུར་གསོལ་བ་འདེབས། ད་རྒྱ་གར་འཕགས་པའི་ཡུལ་ན་བྱོན་མི་གི་གྲུབ་ཆེན་ད་ནཱ་རོ་པའི་གི་ཏེ་རྣམ་ཐར་ནང་ལས་ད་ནཱ་རོ་པ་གིས་བླམ་ཏི་ལི་པ་བསྟེན་ཏེ་སྦེ་འབད་བའི་སྐབས་ལུ་ད་དཀའ་ཕྲན་12དང་དཀའ་ཆེན་12སྐུ་ལུས་གཅིག་གི་སྟེང་དུ་ལུ་སྤྱད་ད་གནང་ཡོདཔ་ཨིན། ད་ཨ་ནི་དཀའ་ཕྲན་12དང་དཀའ་ཆེན་12ཡོད་པའི་ནང་ལས་ད་དཀའ་ཕྲན་12ག་དེ་སྦེ་སྤྱད་གནང་ཡི་ག་དེའི་སྐོར་ལས་ཞུ་ཚར་ཡི། ད་ད་རིས་ནཱ་ལས་མར་ཏེ་ད་དཀའ་ཆེན་12སྤྱད་པའི་གི་སྐོར་ལས་ཞུ་ནི་ཨིན། ད་དཀའ་ཆེན་12ཡོད་པའི་ནང་ལས་ད་དཀའ་ཆེན་དགུ་པ་ཚུན་ཚོད་ད་ག་དེ་སྦེ་སྤྱད་གནང་ཡི་ག་ད་དེའི་སྐོར་ལས་ཞུ་ཚར་ཡི་ཟེར་ཞུ་ནི། ད་ནཱ་རོ་པ་གིས་ད་དཀའ་ཆེན་10པ་སྤྱད་ཚུལ་གྱི་སྐོར་ལས་ཞུ་ནི་ཨིན། ད་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་དོ་རུང་བླམ་ཏི་ལི་པ་ལོ་གཅིག་གི་རིང་ལུ་ད་སྐུ་གཟུགས་སྤར་ནི་མེད། ད་ཞལ་ལས་གློ་ཟེར་གསུང་ནི་མེད་པས་ཏེ་བཞུགས་བཞུགསཔ་ཨིན་པས། ད་ཨ་ནི་འབདཝ་ད་དོ་རུང་ནཱ་རོ་པ་གིས་ཏེ་བླམ་ཏི་ལི་པའི་གི་ཞབས་ལུ་ཕྱག་འཚལ་སྐོར་ར་རྐྱབ། ད་དབང་དང་གདམས་ངག་འདི་ཚུ་གནང་གནང་ཟེར་གསོལཝ་བཏབ་སྦེ་འབདཝ་ཨིན་ཟེར་མས། ཏེ་མཎྜལ་ཕུལ་སྦེ་དབང་དང་གདམས་ངག་གནང་གནང་ཟེར་གསོལཝ་བཏབ་ད་ལུ་ཏེ་ཚར་ཅིག་འབདཝ་ཅིག་ཁར་བླམ་ཏི་ལི་པ་གིས་ནཱ་རོ་པ་ལུ་ད་དེ་འབད་བ་ཅིན་ད་ཁྱོད་ར་གསང་ཡུམ་ཅིག་ཨམ་སྲུ་ཅིག་འཚོལ་སྨ་རེ་ཟེར། ད་ཕྱག་རྒྱ་མ་ཟེར་སླབ་ཨིན། ཕྱག་རྒྱ་མ་ཟེར་མི་འདི་བླ་མའི་གི་གསང་ཡུམ་འདི་ལུ་སླབ་ཨིན། ད་ནཱ་རོ་པ་ཁྱོད་ར་ཨམ་སྲུ་ཅིག་བསྟེན་ད་ཟེར། ཏེ་ཁྱོད་ཨམ་སྲུ་བསྟེན་ད་པ་ཅིན་ང་གིས་ཁྱོད་ལུ་གདམས་ངག་གནང་གེ་ཟེར་གསུངས་ཡི་ཟེར། དེ་ལས་ནཱ་རོ་པ་གིས་ད་བླམ་ཏི་ལི་པ་གིས་ཁྱོད་ཕྱག་རྒྱ་མ་བསྟེན་ཟེར་བཀའ་གནང་ནི་འདི་གིས་བླ་མའི་གི་བཀའ་སྒྲུབ་ནི་གི་དོན་དག་ལུ་ནཱ་རོ་པ་གིས་ད་ཁོ་རའི་གི་གསང་ཡུམ་ཨམ་སྲུ་ཏེ་གནམ་མེད་ས་མེད་ངོ་རིས་འཇའ་རིསམོ་དད་པ་ཆེ་ཏོག་ཏོ་ཅིག་བསྟེན་ཡི་ཟེར་མས། ནཱ་རོ་པ་གིས་ད་ཕྱག་རྒྱ་མ་གསང་ཡུམ་གནམ་མེད་ས་མེད་ངོ་རིས་འཇའ་རིསམོ་དད་པ་ཆེ་ཆེ་ར་འདྲཝ་ཅིག་གསང་ཡུམ་སྦེ་བཞེས་ཡི་སྦེ། ཏེ་སྐབས་ཅིག་གནམ་མེད་ས་མེད་འཆམ་ཏོག་ཏོ་བཟུམ་སྦེ་འཆམ་ཏོག་ཏོ་སྦེ་སྡོད་ཅི་ཟེར་མས། ཏེ་ཡུདཔ་ཅིག་ཁ་ལས་ཕྱག་རྒྱ་མ་འདི་གིས་ཏེ་ནཱ་རོ་པ་གནམ་མེད་ས་མེད་འདྲོག་སྦེ་ཏེ་ནཱ་རོ་པ་འུ་སྡུག་ཐང་ཆད་བཅུག་ཅི་ཟེར་མས། ད་ཨ་ནི་སྦེ་ནཱ་རོ་པ་ཏེ་ད་ཨམ་སྲུ་འདི་གིས་ཕྱག་རྒྱ་མ་འདི་གིས་ཞུམ་སྦེ་མ་བཏུབ་འདྲོག་སྦེ་སྦེ་འབདཝ་ཨིན་པས། ད་ཨ་ནི་སྦེ་སྡོད་པའི་གི་དུས་ཚོད་ཅིག་ནང་ལུ་ཏེ་བླམ་ཏི་ལི་པ་བྱོན་ཏེ་སྦེ་ནཱ་རོ་པ་བཞུགས་ས་ལུ་ཁྱོད་བདེ་ཏོག་ཏོ་སྦེ་ཡོད་ག་ཟེར་གསུངས་ཡི་ཟེར་མས། དེ་ལས་ནཱ་རོ་པ་གིས་ཏེ་གཉིས་སྣང་ཡུལ་གྱི་གཟུང་འཛིན་འདི། འབད་པ་དུ་མས་བདག་སྡུག་བསྔལ་ཟེར། ཏེ་ད་གཟུང་འཛིན་གཉིས་སྣང་འདི་གིས་ད་གནམ་མེད་ས་མེད་དཀའཝ་སྤྱད་སྡུག་བསྔལ་གྱིས་གདུང་སྟེ་སྦེ་ཨ་ནི་སྦེ་ཡོད་ཟེར་ཏེ་ཞུ་ཞུཝ་ཨིན་པས། ད་གཉིས་སྣང་གཟུང་འཛིན་ཟེར་བ་ཅིན་གཉིས་སྣང་ཟེར་མི་འདི་ཏེ་ཕར་ཡུལ་དང་ཚུར་ཡུལ་ཅན་སྦེ་སྣང་མི་འདི་ལུ་གཉིས་སྣང་ཟེར་སླབ་ཨིན། ཕར་ཡུལ་གཟུགས་བཟུམ་ཅིག་དེ་ལས་དེ་འཛིན་པའི་གི་མིག་གི་རྣམ་ཤེས་བཟུམ་ཅིག་ཨ་ནི་སྦེ་གཉིས་སྦེ་སྣང་འོང་མི་འདི་ལུ་གཉིས་སྣང་ཟེར། ཨ་ནི་གཉིས་སྣང་གི་རྟོག་པ་འདི་གིས་ཏེ་ད་ཁོ་གནམ་མེད་ས་མེད་སྡུག་བསྔལ་གྱིས་གདུང་སྟེ་ཡོད་ཟེར་ཨ་ནི་སྦེ་ཞུཝ་ད་ལུ། ཏེ་བླམ་ཏི་ལི་པ་གིས་ནཱ་རོ་པ་ལུ་འཁོར་བ་མྱང་འདས་གཉིས་མེད་ལ། འབད་བྱ་རུང་གི་ནཱ་རོ་པ། མཁའ་འགྲོ་མ་ཡི་སྲས་ནི། བདེ་ཆེན་སེམས་ཀྱི་མེ་ལོང་ལྟོས་ཟེར། ཏེ་བླ་མ་གིས་ཨ་ནི་སྦེ་ནཱ་རོ་པ་ལུ་གསུངས་གསུངསམ་མས། བླམ་ཏི་ལི་པ་གིས་ནཱ་རོ་པ་ལུ་ཁྱོད་སངས་རྒྱས་ཀྱི་བསྟན་པ་ལས་རབ་ཏུ་བྱུང་བའི་དགེ་སློང་ཨིན། ཁྱོད་དགེ་སློང་ཅིག་གིས་ཨམ་སྲུ་བསྟེན་སྡོད་མི་འདི་ཨམ་སྲུ་འཚོལ་སྡོད་མི་འདི་རྩ་ལྟ་བུ་ལས་མ་བཏུབ་ཅིག་ཨིན། དེ་ལས་དེ་འབདཝ་ལས་བརྟེན་ད་ནཱ་རོ་པ་ཁྱོད་ར་གི་ཉེས་ཆད་སྦེ་ད་ཁྱོད་ར་གིས་ཁྱོད་ར་ལུ་ཁྲིམས་བཀལ་ཟེར། ད་ཁྱོད་ཀྱིས་ཨམ་སྲུ་བསྟེན་ནི་འདི་རྩ་ལས་མི་བཏུབ། དེ་འབདཝ་ལས་བརྟེན་ཁྱོད་ར་ལུ་ཉེས་ཁྲིམས་བཀལ་ཟེར། ཏེ་ཏི་ལི་པ་གིས་ནཱ་རོ་པ་ལུ་ཨ་ནི་སྦེ་གསུངས་གསུངསམ་མས། ཏེ་དེ་ལས་ནཱ་རོ་པ་གིས་ད་ང་གིས་ཨམ་སྲུ་འཚོལ་འབད་མི་འདི་ང་མེན། གཙོ་བོ་ཨ་ནི་ངེ་གི་ཕོ་ཡི་དབང་པོ་འདི་ཕོ་མཚན་འདི་ད་ཨ་ནི་ཁོ་གིས་འབད་ཨིན། ཁོ་ལས་བརྟེན་ཏེ་སྦེ་ང་གིས་ཨམ་སྲུ་འཚོལ་དགོ་མི་འདི་དེ་གིས་ཨིན། ད་ངེ་གི་ཕོ་མཚན་འདི་རྡོ་རྗེ་འདི་ད་དེ་སྦེ་བཞག་པ་གིས་མི་བཏུབ་པས། དེ་འབད་ནི་འདི་གིས་རྡོ་གིས་བརྡུང་ནི་ཟེར། ཏེ་ཁོ་རའི་གི་ཕོ་མཚན་འདི་ཏེ་མར་རྡོ་ཅིག་ཁར་བཀལ་སྦེ་རྡོ་གིས་བརྡུང་སྟེ་སྦེ་འབདཝ་ཨིན་ཟེར་མས། ད་ཨ་ནི་འབདཝ་ད་གནམ་མེད་ས་མེད་ཟུག་རྐྱབ་སྟེ་སྦེ་སྡོདཔ་ད་ལུ་ཏེ་བླམ་ཏི་ལི་པ་བྱོན་ཏེ་ད་ཁྱོད་ལུ་ཉེས་པ་ག་ཅི་འབད་ད་སྨོ་ཟེར། ཁྱོད་ཀྱིས་སྟབས་མ་བདེཝ་ག་ཅི་འབད་ད་ཡི་ཟེར། ཏེ་གསུངས་ཡི་ཟེར་མས། ཁྱོད་ག་ཅི་འབད་ད་སྨོ་ཟེར། ཏེ་ ནཱ་རོ་པ་གིས་ད་ང་ཨ་ནི་སྦེ་ཨམ་སྲུ་ཟེར་མི་འདི་ངེ་གི་ཕོ་ཡི་དབང་པོ་ཡོད་དེ་ཡོད་ནི་འདི་གིས་འཚོལ་ཚུགསཔ་ཨིན་ནི་གིས་ད་ང་གིས་ངེ་གི་ཕོ་མཚན་འདི་རྡོ་གིས་བརྡུང་སྟེ་སྦེ་ཨ་ནི་སྦེ་གཟུགས་ཀྱིས་འབད་མ་ཚུགས་ཟེར་ཞུཝ་ད་ལས་ནཱ་རོ་པ་གིས་བླམ་ཏི་ལི་པ་ལུ་དེ་སྦེ་ཞུ་ཞུཝ་ཨིན་པས། ཉེས་པའི་རྩ་བ་ཆགས་པས་ལན། རྡོ་རྗེ་གདུང་གིས་བདག་སྡུག་བསྔལ་ཟེར། ཏེ་ང་གིས་ཉེས་པ་དེ་བཟུམ་འབད་དགོ་མི་གི་རྒྱུ་ངོ་མ་འདི་ར་ཏེ་ནི་ང་ལུ་ཆགས་པའི་གི་སེམས་འདི་མ་སྤངས་པར་ཆགས་པའི་སེམས་འདི་ཡོདཔ་ལས་བརྟེན་ཨིན་པས་ཟེར། ད་ང་ར་གིས་ང་ར་གི་རྡོ་རྗེ་འདི་ཕོ་མཚན་འདི་རྡོ་གིས་བརྡུང་ད་ནི་གིས་ཏེ་ང་གཟུགས་ཆགས་འབད་མ་ཚུགས་ཟེར་བླམ་ཏི་ལི་པ་ལུ་ཨ་ནི་སྦེ་ཞུ་ཞུཝ་ཨིན། ཨ་ནི་སྦེ་ཞུཝ་ད་ལུ་བླམ་ཏི་ལི་པ་གི་ཕྱག་གིས་ཏེ་བླམ་ནཱ་རོ་པའི་གི་དབུ་ལས་ཕར་ཚར་ཏེ་དེ་ལས་དག་པ་ཅིག་བྱུང་སྦེ་ཏེ་མཛདཔ་ད་ལུ་ད་བླམ་ཏི་ལི་པ་གིས་བྱིན་རླབས་མཛད་མཛདཔ་མས་པ་སྨོ། དེ་འབད་ནི་འདི་གིས་ནཱ་རོ་པ་ཏེ་དེ་ལས་གཟུགས་རྐྱབ་ནི་སངས་ཨ་རྟག་ཁ་ལུ་སྦེ་ཡར་སོ་ཡི་ཟེར་མས། ཨ་ནི་གི་ཏེ་དཀའཝ་སྤྱད་བཅུ་པ་འདི་དཀའ་ཆེན་10་པ་འདི་ག་དེ་སྦེ་སྤྱད་གནང་ཡི་ག་ཨ་ནི་གི་ལོ་རྒྱུས་ཞུ་ཚརཝ། ད་དཀའ་ཆེན་11་པ་འདི་ག་དེ་སྦེ་སྤྱད་ཅི་ག་དེའི་སྐོར་ལས་ཞུ་བ་ཅིན། དོ་རུང་བླམ་ཏི་ལི་པ་ལོ་གཅིག་གི་རིང་ལུ་ད་ཧེ་མ་བཟུམ་སྦེ་ར་ད་སྐུ་གཟུགས་སྤར་ནི་མེད། ཞལ་ལས་བློ་གསུང་ནི་མེད། འབད་དེ་དེ་ལས་ད་གཙང་ཐང་ཏེ་ད་ལོ་གཅིག་ཨ་ནི་སྦེ་སྐྱིལ་ཀྲུང་སྦེ་ར་སྐུ་གཟུགས་གཡོ་ནི་ཚུ་མེད་པར་ཨ་ནི་སྦེ་བཞུགས་ཅི་ཟེར། ཏིང་ངེ་འཛིན་ལུ་ཨ་ནི་སྦེ་མཉམ་པར་བཞག་སྟེ་སྦེ་བཞུགས་བཞུགསཔ་མས། ཏེ་དེ་ལས་ཚར་གཅིག་འབདཝ་ཅིག་ཁར་ལུ་ད་ཐུགས་དམ་ཏིང་ངེ་འཛིན་ལས་ཡར་བཞེངས་ཏེ་སྦེ་ཏེ་ནཱ་རོ་པ་ལུ་ད་ནཱ་རོ་པ་གིས་ཕྱག་འཚལ་སྐོར་ར་རྐྱབ་མཎྜལ་ཕུལ་སྦེ་ང་ལུ་གདམས་ངག་གནང་གནང་ཟེར་བླམ་ལུ་ཉིན་མཚན་དབྱེ་བ་མེད་པར་ཨ་ནི་སྦེ་གསོལཝ་བཏབ་བཞུགས་བཞུགསཔ་མས་པ། འབད་ནི་འདི་གིས་ནཱ་རོ་པ་ལུ་ཏི་ལི་པ་གིས་ད་ཁྱོད་གདམས་ངག་དགོ་ནི་ཨིན་ན་ཟེར། ཁྱོད་གདམས་ངག་དགོ་པ་ཅིན་ཁྱོད་ཀྱི་གསང་ཡུམ་འདི་ཁྱོད་ཀྱི་ཨམ་སྲུ་འདི་ཁྱོད་ཀྱི་ཕྱག་རྒྱ་མ་འདི་ཏེ་ང་ལུ་ཕུལ་སྨ་རེ་ཟེར། ཏེ་བླམ་གིས་ནཱ་རོ་པ་ལུ་ཨ་ནི་སྦེ་གསུངས་གསུངསམ་མས། ཧེ་མ་བླམ་ནཱ་རོ་པ་ལུ་ཏི་ལི་པ་གིས་ཕྱག་རྒྱ་མ་ཅིག་བཞེས་བཅུག་ཅི་ཡོད་སྨོ། ཨམ་སྲུ་ཅིག་བསྟེན་བཅུག་ཅི་ཡོད་སྨོ། ཨ་ནི་ཨམ་སྲུ་འདི་ཏི་ལི་པ་དགོ་པས་གསུངས་གསུངསམ་ཨིན་མས། ཨ་ནི་སྦེ་གསུངམ་ད་ལུ་ནཱ་རོ་པ་གིས་ཏེ་བླམ་གི་བཀའ་སྒྲུབ་དགོ་མནོ་སྟེ་སྦེ་བླ་མ་གིས་བཀའ་གནང་དོ་བཟུམ་སྦེ་ར་ཏེ་ཁོ་རའི་གི་གསང་ཡུམ་འདི་ཁོ་རའི་ཕྱག་རྒྱ་མ་འདི་བླམ་ལུ་ཕུལ་ཡི་ཟེར་མས། ཏེ་ང་བཅས་ར་བཟུམ་མི་གཞན་མི་བཟུམ་ཅིག་འབད་ནི་འདི་རང་གི་ཨམ་སྲུ་ཡར་ཕུལ་དགོ་ལས་ཏེ་ད་བླམ་དང་དེའི་བར་ན་སྟབས་མ་བདེཝ་གནམ་མེད་ས་མེད་ཐོན་འོང་སྟེ་སྨོ་ཤིག། ཨིན་རུང་ནཱ་རོ་པ་གིས་ཏེ་བླ་མའི་བཀའ་སྒྲུབ་དགོ་མནོ་སྟེ་སྦེ་ཁོ་རའི་གསང་ཡུམ་འདི་བླམ་ལུ་ཕུལ་སྦེ་འབདཝ་ཨིན་མས། ཨ་ནི་ནཱ་རོ་པ་གིས་ཁོ་རའི་གི་ཕྱག་རྒྱ་མ་ཨམ་སྲུ་འདི་ཏེ་བླམ་ཏི་ལི་པ་ལུ་ཕུལ་ཡི་དོ། བླམ་ཏི་ལི་པ་ལུ་ཕུལ་ཚརཝ་ད་ད་ཨ་ནི་ཧེ་མ་ཁོ་རའི་གི་ཨམ་སྲུ་འབད་མི་ཏེ་བླམ་གི་གསང་ཡུམ་འདི་གིས་ཏེ་ནཱ་རོ་པ་ལུ་མིག་ཏོ་གིས་བལྟ་མགུ་ཏོ་བཀྲ་ཏེ་ཕར་ལས་ཚུར་ཟུར་མིག་བལྟ་སྦེ་འབདཝ་ཨིན་པས། ཏེ་ཨ་ནི་བཟུམ་སྦེ་མཛེས་པའི་གི་རྣམ་འགྱུར་བསྟན་ཏེ་མས། ཏེ་མཛེས་པའི་རྣམ་འགྱུར་བསྟནམ་ད་ལུ་བླམ་ཏི་ལི་པ་གནམ་མེད་ས་མེད་དགོངསམ་ཁྲེལ་ཏེ་སྦེ་ཏེ་ད་ཕྱག་རྒྱ་མ་འདི་ཁོ་རའི་གསང་ཡུམ་འདི་དྲང་དྲང་གི་ཚུལ་བསྟན། ད་ནཱ་རོ་པ་ལུ་ཨ་ནི་སྦེ་མིག་ཏོ་གིས་ཟུར་མིག་བལྟ་མིག་ཏོ་ཕར་བལྟ་མགུ་ཏོ་བཀྲ་སྦེ་འབདཝ་མས་ཟེར་ཁོ་རའི་གསང་ཡུམ་འདི་དྲང་བླམ་ཏི་ལི་པ། ཏེ་ད་ཨ་ནི་ཧེ་མ་ནཱ་རོ་པ་ཁོ་རའི་གི་གསང་ཡུམ་བླམ་ཏི་ལི་པ་ལུ་ཕུལ་མི་གི་ཨ་ནི་གསང་ཡུམ་འདི་གིས་ཁོ་ར་ལུ་ནཱ་རོ་པ་ཁོ་ར་ལུ་མིག་ཏོ་གིས་བལྟ་མགུ་ཏོ་བཀྲ་ཟུར་མིག་བལྟ་སྦེ་འབདཝ་ད་ལུ་དེ་གིས་བླམ་ཏི་ལི་པ་གིས་གཟིགས་ཏེ་སྦེ་ཏེ་བླམ་ཏི་ལི་པ་དེ་གིས་གནམ་མེད་ས་མེད་དགོངསམ་ཁྲེལ་ཏེ་སྦེ་ད་ཁོ་རའི་གི་ཨ་ནི་ནཱ་རོ་པའི་གི་གསང་ཡུམ་བླམ་ཏི་ལི་པ་གིས་བཞེས་མི་གསང་ཡུམ་འདི་དྲང་སྦེ་ཏེ་བླམ་ནཱ་རོ་པ་ལུ་གནམ་མེད་ས་མེད་དགོངསམ་ཁྲེལ་སྦེ་ད་ཨ་ནི་སྦེ་མཛད་གནང་ཡི་ཟེར་མས། ད་ཨ་ནི་སྦེ་མཛད་ས་ཅིག་རུང་ད་ནཱ་རོ་པ་གིས་བླམ་ཏི་ལི་པ་ལུ་ལོག་ལྟ་ཟེར་མི་འདི་ཆུང་ཀུ་ཅིག་ཡང་མ་སྐྱེས་ཟེར་མས། ད་ང་བཅས་ར་བཟུམ་ཅིག་འབད་ནི་འདི་ཏེ་ལོག་ལྟ་སྐྱེ་ད་སྨོ་ཤིག། རང་གི་ཨམ་སྲུ་འདི་ཡར་བླམ་དགོ་པས་ཟེར་བླ་མ་གིས་བཞེས། བཞེས་ཚརཝ་ད་ལོག་རང་གི་ཨམ་སྲུ་འདི་རང་དང་ཁ་སླབ་ད་རང་ལུ་གནམ་མེད་ས་མེད་དགོངསམ་ཁྲེལ། ཏེ་ཨམ་སྲུ་ལུ་གནམ་མེད་ས་མེད་དགོངསམ་ཁྲེལ་ཆ་བཞག་ན་ཨ་ནི་འབད་བ་ཅིན་ཏེ་ཨའོ་དེ་བཟུམ་མའི་བླམ་འདི་མི་དགོ་པས་མནོ་སྟེ་ལོག་ལྟ་སྐྱེས་ཏེ་སྦེ་འབད་དོ། ང་བཅས་ར་བཟུམ་ཅིག་འབད་བ། ནཱ་རོ་པ་གིས་བླམ་ཏི་ལི་པ་ལུ་རྩ་ལས་ལོག་ལྟ་མ་སྐྱེས་ཟེར་མས། ནཱ་རོ་པ་གིས་ད་ཏི་ལི་པ་གིས་ག་དེ་མ་ཚད་ག་དེ་སྦེ་མཛད་ག་དེ་མ་ཚད་ག་དེ་སྦེ་ཏེ་དེ་ལས་མཛེས་པའི་གི་ཚུལ་འདི་སྟོན་ཏེ་འབད་ས་ཅིག་རུང་ལོག་ལྟ་ཆུང་ཀུ་ཅིག་ཡང་མ་སྐྱེས་ཟེར་མས། ཁོ་རའི་གི་གསང་ཡུམ་འདི་བླམ་བཞེས་དགོ་པས་ཟེར་གསུངས་ཏེ་སྦེ་བླམ་ལུ་ཕུལ་ད་ནི་གིས་ཁོ་ར་གནམ་མེད་ས་མེད་བསམ་པ་རྫོགས་སེམས་དགའ་རྗེས་སུ་ཡི་རང་སྦེ་ད་ཨ་ནི་སྦེ་བཞུགས་བཞུགསཔ་ཨིན་ཟེར་མས། ད་ཨ་ནི་སྦེ་བཞུགསཔ་ད་དོ་རུང་བླམ་ཧེ་མ་བཟུམ་སྦེ་བྱོན་ཏེ་སྦེ་ཁྱོད་ཏེ་བདེ་ཏོག་ཏོ་སྦེ་ཡོད་ག་ཟེར་གསུངས་ནུག། ཏེ་དེ་ལས་བླམ་ཏི་ལི་པ་གིས་ནཱ་རོ་པ་ལུ་ཁྱོད་བདེ་ཏོག་ཏོ་སྦེ་ཡོད་ག་ཟེར་གསུངམ་ད་བླམ་ཏི་ལི་པ་ལུ་ནཱ་རོ་པ་གིས་བསྟོད་མས། བླ་མ་སངས་རྒྱས་ལ། ཤེས་རབ་ཡོན་ཕུལ་རྣལ་འབྱོར་བདེ་ཟེར་ཨ་ནི་སྦེ་ཞུ་ཞུཝ་ཨིན་པས། དེའི་དོན་དག་འདི་ད་ང་རའི་གི་བླམ་ཁྱོད་ལུ་ཏེ་ད་ལྟོས་པ་མེད་པར་ང་རའི་གི་ཨམ་སྲུ་འདི་ཏེ་ཕུལ་ད་ནི་འདི་གིས་ཏེ་ང་རྣལ་འབྱོར་པ་ང་གནམ་མེད་ས་མེད་བློ་བདེ་ཏོག་ཏོ་ཡར་སོ་ཡི་ཟེར་ཞུ། དེ་ལས་བླམ་ཏི་ལི་པ་གིས་ནཱ་རོ་པ་ལུ་ཆོས་ཉིད་ཀློང་གི་ལམ་ཆེན་དུ། བདེ་ཡང་རང་གི་ནཱ་རོ་པ་ཟེར་ད་ཨ་ནི་སྦེ་གསུངས་གནང་ཡི་ཟེར་ཨིན་པས། ཏེ་ད་ཨ་ནཱ་ཚུན་ཚོད་འདི་གིས་ནཱ་རོ་པ་གིས་བླམ་ཏི་ལི་པ་བསྟེནམ་ད་ལུ་ཏེ་ ཏེ་ད་བཀའ་ཕྲན་12་ཅེས་པའི་གི་ལོ་རྒྱུས་ད་བཀའ་ཆེན་12་ཡོད་པའི་ནང་ལས་ད་བཀའ་ཕྲན་12་འདི་ཞུ་ཚར་ཏེ་སྦེ་ད་བཀའ་ཆེན་11་ཚུན་ཚོད་འདི་ཞུ་ཚརཝ་ཨིན་ཟེར་ཞུ་དོ། ལགས་སོ།